ཡ་ལགས་སོ། ག་ར་ལུ་སྐུ་གཟུགས་བཟང་པོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འདི་ནང་ལུ་ད་རིས་ནཱ་ལས་མར་ལུ་སྡེ་སྲིད་ཁྲི་རབས་24པ་སྦེ་བྱོན་མི་ས་སྐྱོང་མི་དབང་ཐིམ་རྫོང་པ་སངས་རྒྱས་བསྟན་འཛིན་ཟེར་མི་འདི་གི་མཛད་པ་རྟོགས་བརྗོད་ཞུ་ནི་ལགས། འབྲུག་གི་སྡེ་སྲིད་ཁྲི་རབས་24པ་སྦེ་བྱོན་མི་ཏེ་ཁོ་རའི་གི་མཚན་སངས་རྒྱས་བསྟན་འཛིན་ཟེར་ཞུ་མི་འདི་འཁྲུངས་ཡུལ་འབད་བ་ཅིན་ཐིམ་ཕུག་ཆ་འོག་ཝང་ཚོ་ཆེན་བརྒྱད་ཀྱི་ནང་ལས་ཏེ་མི་དབང་རྒེད་འོག་གི་ས་གོ་ནང་ལུ་ཝང་སི་སི་ཆུང་མི་གི་ཏེ་ཕ་ཁྱིམ་ནང་ལས་སྐུ་འཁྲུངས་ནུག་ཟེར་ཞུ་ནི། ཏེ་ཁོ་ལུ་ཆུང་ཀུ་སྒང་གི་མཚན་འདི་སངས་རྒྱས་བསྟན་འཛིན་ཟེར་ཞུཝ་ཨིན་པས། ཏེ་ཝང་སི་སི་ཆུང་མི་གི་ཕ་ཁྱིམ་ནང་ལས་སྐུ་འཁྲུངས་མི་གི་སྡེ་སྲིད་ཁྲི་རབས་24པ་སངས་རྒྱས་བསྟན་འཛིན་མཆོག་འདི་སྡེ་སྲིད་20པ་སྦེ་བྱོན་མི་བཀྲ་ཤིས་རྣམ་རྒྱལ་ཟེར་ཞུ་མི་བསོད་ནམས་རྒྱལ་མཚན་ཟེར་ཞུ་མི་འདི་གི་ཏེ་ཚ་བོ་ངོ་མ་ཨིན་མས་ལགས། སྐུ་ཚ་བོ་ངོ་མ་ཨིན་མས། ཏེ་ཁོ་གི་ཡབ་དང་ཡུམ་དང་ཨ་ནི་ཟེར་བཀོད་བཀོདཔ་མིན་ནུག། ཏེ་ནམ་འཁྲུངས་ཡི་ག་ཡང་བཀོད་བཀོདཔ་མིན་ནུག། ཨིན་རུང་ཁོ་སྡེ་སྲིད་ཁྲི་རབས་20པ་སྦེ་བྱོན་མི་བཀྲ་ཤིས་རྣམ་རྒྱལ་ཟེར་བསོད་ནམས་རྒྱལ་མཚན་ཟེར་དེ་སྦེ་ཞུ་མི་འདི་གི་ཚ་བོ་ངོ་མ་སྦེ་ཝང་སི་སི་ཆུང་མི་གི་ཁྱིམ་ནང་ལས་སྐུ་འཁྲུངས་ནུག་ཟེར་ཞུ་ནི། ཏེ་ཁོ་ར་སྐུ་ན་ཆུང་ཀུ་གི་སྒང་ལས་དཔལ་ལྡན་འབྲུག་པའི་གི་སྒྲིག་ལམ་ལུ་བཞུགས་བཅུག་ནི་འདི་གིས་དཔལ་ལྡན་འབྲུག་པའི་གི་སྒྲིག་ལམ་རྣམ་གཞག་དང་སྲིད་སྐྱོང་གི་ཕྱག་ལཱ་གནང་ནི་འདི་ཚུ་ནང་ལུ་སྦྱང་བ་ག་ར་ལེགས་ཤོམ་སྦེ་ཏེ་མཛད་དེ་སྦེ་ཐོབ་སྟེ་ཡོདཔ་ལས་བརྟེན་ཏེ་སྦེ་ཁོ་ར་གི་ཏེ་ཕམ་ཨ་ཞང་སྡེ་སྲིད་ཀྱི་ཁྲི་ལུ་ཏེ་ཨ་ཞང་སྡེ་སྲིད་འདི་ཁྲི་ལུ་ཕེབས་ད་ལུ་ཏེ་ཐིམ་ཕུག་རྫོང་དཔོན་གྱི་གོ་གནས་ལུ་ཏེ་ཁོ་དེ་སྦེ་བསྐོས་གནང་ནུག་ཟེར་ཞུ་ནི་ལགས། ཏེ་ཁོ་ར་གི་ཕམ་ག་ཨིན་སྨོ། ཏེ་སྡེ་སྲིད་ཁྲི་རབས་20པ་བཀྲ་ཤིས་རྣམ་རྒྱལ་བསོད་ནམས་རྒྱལ་མཚན་ཟེར་ཞུ་མི་འདི་ལགས། ཏེ་ཨ་ནི་སྡེ་སྲིད་ཀྱི་ཁྲི་ལུ་བཞུགསཔ་ད་ལུ་ཏེ་སྡེ་སྲིད་ལུ་ཁྲི་ཐེངས་གཉིས་བྱོན་ཡི་པ་སྨོ། སྡེ་སྲིད་ཁྲི་རབས་20པ་སྦེ་བྱོན་ཡི། ཁལ་གཅིག་གསུམ་པ་སྦེ་བྱོན་ཡི། བཀྲ་ཤིས་རྣམ་རྒྱལ་བསོད་ནམས་རྒྱལ་མཚན་ཟེར་མི་འདི་ལགས། མི་ངོམ་འདི་གཅིག་ར་ཨིན། མཚན་གཉིས་སྦེ་ཞུ་མི་འདི། ད་ཨ་ནི་སྡེ་པའི་གི་ཁྲི་ལུ་བྱོནམ་ད་ཏེ་ཁོ་ཚ་བོ་ཅིག་འབད་ནི་འདི་གིས་ཁོ་ཡང་མར་ལས་ཁོ་གོ་གནས་འདི་ཏེ་ཁོང་ཕམ་འདི་ཡང་སྡེ་པའི་ཁྲི་ལུ་བཞུགས་ནི་འདི་གིས་ཁོ་ཡང་ཐིམ་ཕུག་རྫོང་དཔོན་གྱི་གོ་གནས་ལུ་དེ་སྦེ་བསྐོས་གནང་གནངམ་ཨིན་ཟེར་མས་ལགས། དེ་ལས་ཤུལ་ལས་1805 གནམ་ལོ་ཤིང་གླང་ཟླཝ་དྲུག་པའི་གི་ཚེས་2 ལུ་སྡེ་སྲིད་ཁྲི་རབས་23པ་སྦེ་ཏེ་ཁོ་རའི་གི་ཕམ་ཨིན་པས་ལགས། ཏེ་མི་དབང་བསོད་ནམས་རྒྱལ་མཚན་འདི་སྡེ་པའི་གི་ཁྲི་ལས་དགོངས་ཞུ་མཛདཔ་ད་ཏེ་སྡེ་སྲིད་ཀྱི་གོ་གནས་བླམ་ཁྲིཔ་ཞབས་དྲུང་འཇིགས་མེད་གྲགས་པ་1791 དང་1830 ལུ་ཏེ་ཁོ་ལུ་གོ་གནས་འདི་ཏེ་ཕྱག་འགན་འདི་ཕུལ་ཏེ་འབད་ས་ཅིག་རུང་ཟླཝ་དག་པ་ཅིག་ལས་ཏེ་དེ་སྒང་སྡེ་པའི་གི་ཁྲི་ལས་ཟུར་ཏེ་སྦེ་བཞུགས་མི་བསོད་ནམས་རྒྱལ་མཚན་གཤགས་སོངམ་ལས་བརྟེན་ཏེ་ཞབས་དྲུང་འཇིགས་མེད་གྲགས་པ་མཆོག་འདི་གིས་སྡེ་སྲིད་ཀྱི་གོ་གནས་འདི་ཐིམ་ཕུག་རྫོང་དཔོན་སངས་རྒྱས་བསྟན་འཛིན་ལུ་གནང་ཡི་ཟེར་མས། ཁོ་གི་ཚ་བོ་ངོ་མ་ཅིག་འབད་ནི་འདི་གིས་ལགས། ཐིམ་ཕུག་རྫོང་དཔོན་སྦེ་བཞུགས་མི་སངས་རྒྱས་བསྟན་འཛིན་འདི་ལུ་གནང་སྟེ་སྦེ་1805 གནམ་ལོ་ཤིང་གླང་གི་ལོ་ཡི་གི་སོས་ཐབ་འབད་བ་ཅིན་དེ་སྒང་ཏེ་ཐིམ་ཕུག་ལུ་ར་བཞུགས་ཏེ་ཡོདཔ་མས་ལགས། གནམ་བྱཱར་ཨིན་དོ་མས། ཏེ་སྡེ་སྲིད་ཁྲི་རབས་ཏེ་24པའི་གི་ཁྲི་ལུ་མངའ་གསོལ་ཏེ་དེ་སྦེ་མཛད་དེ་སྦེ་གནང་ཡི་ཟེར་མས་ལགས། དེ་ལས་སྡེ་སྲིད་ཁྲི་རབས་24པ་སངས་རྒྱས་བསྟན་འཛིན་མཆོག་འདི་སྡེ་སྲིད་ཀྱི་ཁྲི་ལུ་བཞུགས་བཞུགས་པའི་གི་བར་ན་ར་ཏེ་དེ་ལས་སྡེ་པའི་གི་ཁྲི་ལས་ཏེ་ཤུལ་ལས་འབདཝ་ད་ར་ཏེ་དེ་སྒང་ཀྲོང་གསར་ཆོས་འཁོར་དཔོན་སློབ་ཏེ་ཚ་ཕུག་རྡོ་རྗེ་ཟེར་མི་འདི་གིས་ཏེ་གཞུང་ལུ་ངོ་ལོག་སྟེ་སྦེ་ཏེ་གཞུང་ལུ་ཏེ་དམག་གནམ་མེད་ས་མེད་དམག་ཅིག་སྦོམ་སྦེ་བཏང་སྟེ་སྦེ་སྤུ་ན་ཁ་ལུ་དེ་སྒང་ཏེ་དམག་བཙུགས་ཏེ་སྦེ་དམག་བཏང་སྟེ་སྦེ་འོངམ་ད་གཅིག་ཁར་ལུ་སྡེ་སྲིད་ཏེ་ཁྲི་རབས་24པ་སངས་རྒྱས་བསྟན་འཛིན་མཆོག་དང་པ་ར་ཏེ་ཀྲོང་གསར་ཆོས་འཁོར་རྩེ་ཡི་གི་དམག་གི་གདོང་ལེན་ཏེ་མཛད་དགོཔ་བྱུང་ཡི་ཟེར་ཨིན་མས་ལགས། དེ་ལས་1806 གནམ་ལོ་མེ་སྟག་ཟླཝ་བཞི་པའི་ནང་ལུ་གནམ་བྱཱར་སོས་ཐབ་ཐིམ་ཕུག་ལུ་ཕེབསཔ་ད་ལུ་ཏེ་ཀྲོང་གསར་ཆོས་འཁོར་རྩེ་ཡི་གི་དམག་གི་རྟིང་བདའ་སྟེ་སྦེ་ཏེ་དོ་རུང་ནཱ་སྤུ་ན་ཁ་ལས་ཚུར་སྦེ་ཐིམ་ཕུག་ལུ་ལྷོད་དེ་ཏེ་ཆད་དང་རྐྱབ་པའི་གི་སྐབས་དེ་ལུ་དེ་སྒང་གཞུང་གི་དམག་གིས་རྒྱལ་ཁ་ཐོབ་མ་ཚུགསཔ་ལས་བརྟེན་ཏེ་སྦེ་ཏེ་དེ་སྒང་སྐུ་ཞབས་ཆོས་གྲགས་ཟེར་མི་འདི་བཞུགས་ཏེ་ཡོདཔ་མས་ལགས། ཏེ་ཁོ་གིས་རྒྱལ་ཁབ་ཀྱི་ཞི་བདེ་གི་དོན་ལུ་སྦེ་འབད་ཞིན་ན་སྡེ་སྲིད་སངས་རྒྱས་བསྟན་འཛིན་འདི་ཏེ་ཟུར་བཞུགས་དང་སྡེ་སྲིད་ཁྲི་ཐོག་དབུ་མཛད་སྤ་གྲོ་པ་ཟེར་མི་འདི་བཏོན་ནི་གི་ཏེ་གྲོས་འཆར་འདི་ཚུ་ཕུལ་མི་དང་འཁྲིལ་ཏེ་སྦེ་ཏེ་སྡེ་སྲིད་སངས་རྒྱས་བསྟན་འཛིན་མཆོག་འདི་ཏེ་སྡེ་པའི་ཁྲི་ལས་དགོངས་ཞུ་མཛད་གནང་ཡི་ཟེར་ཨིན་མས་ལགས། དེ་འབད་ནི་འདི་གིས་སྡེ་སྲིད་ཁྲི་རབས་23པ་སངས་རྒྱས་བསྟན་འཛིན་མཆོག་འདི་སྡེ་པའི་གི་ཁྲི་ལས་དགོངས་ཞུ་མཛད་ཞིནམ་ལས་ཚུར་ཏེ་དགུན་ཏེ་ཕར་སྤུ་ན་ཁ་ཐེད་ཀྱི་ཕྱོགས་ལུ་ཏེ་དེ་སྒང་ཡར་བ་ལས་རིན་ཆེན་ཁང་བཟང་ཟེར་རྒྱལ་བ་ག་ཅི་ལོ་སྡེ་སྲིད་ཁྲི་རབས་13པ་ཆོས་རྒྱལ་ཤེས་རབ་དབང་ཕྱུག་གི་གནམ་དགུན་གྱི་བཞུགས་གནས་ཨིན་ལགས། བ་ལས་རིན་ཆེན་ཁང་བཟང་ཟེར། ད་ལྟོ་འདི་ཡར་ཏེ་ཡར་ཤུལ་ག་ནི་མེད་ལགས། བསོད་ནམས་དགའ་ས་ཟེར་ཚུ་གི་ཐང་གི་མང་ར་ཨིན་ལགས། ཐང་འདི་ནང་ར། ད་ ཨ་ནི་ཁར་ལུ་གནམ་དགུན་ཐེད་ཀྱི་ཏེ་བ་ལི་རིན་ཆེན་ཁང་བཟང་ནང་ཁང་བཟང་དང་ཏེ་གནམ་བྱཱར་ཏེ་ཝང་ཀུན་བཟང་བདེ་ཆེན་དགོན་པ་ཟེར་ཏེ་ད་ལྟོ་ནཱ་ལུ་མ་ཉམས་ར་ཡོད་ལགས། མར་སི་སི་ན་གི་གུ་ལུ་ཏེ་ཝང་ཀུན་བཟང་བདེ་ཆེན་གྱི་དགོན་པ་ལུ་ཏེ་དེ་སྦེ་ཏེ་བཞུགས་ཅི་ཟེར། ཏེ་སྐུ་ཚེ་གི་ལྷག་མ་འདི་ཏེ་ཐུགས་དམ་ལུ་ཏེ་ཨ་ནི་སྦེ་ཏེ་སྐུ་གཟུགས་འདི་སྦེ་དེ་སྦེ་ཕར་ལུ་ཚུར་གནམ་བྱཱར་ནཱ་ཝང་ཀུན་བཟང་བདེ་ཆེན་དགོན་པ་དང་གནམ་དགུན་ཕར་ཐེད་བ་ལི་རིན་ཆེན་ཁང་བཟང་ལུ་ཨ་ནི་སྦེ་ཏེ་ཐུགས་དམ་ལུ་བརྩོན་ཏེ་སྦེ་བཞུགས་གནང་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་24པ་གི་ཇོ་བོ་འདི་འབྲུག་གི་ཆོས་འབྱུང་དང་རྒྱལ་རབས་མང་ཤོས་ཅིག་ནང་ར་ཞལ་མཐུན་དོ་བཟུམ་ཅིག་སྦེ་1805 གནམ་ལོ་ཤིང་གླང་ཟླཝ་དྲུག་པའི་ནང་སྡེ་སྲིད་ཀྱི་ཁྲི་ཐོག་ལུ་བསྐོས་ཟེར་དེ་སྦེ་མཛད་གནང་ཡི་ཟེར་དེ་སྦེ་བཞག་གནང་སྟེ་སྦེ་ཏེ་ལོ་ངོ་གཅིག་ཏེ་ཧྲིལ་བུ་འཁོར་སོ་ནུག། ལོ་ངོ་གཅིག་འདི་འཁོར་སོ་ནུག་ལགས། ལོ་ངོ་གཅིག་ཧྲིལ་བུ་འཁོར་ཡི་གི་1806 གནམ་ལོ་མེ་སྟག་ལོ་ཡི་གི་སོས་ཐབ་ཐིམ་ཕུག་ལུ་བཞུགསཔ་ད་ཏེ་སྡེ་པའི་གི་ཁྲི་ལས་དགོངས་ཞུ་མཛད་དེ་ཡོད་ནི་དེ་གིས་1805 དང་1806 སྦེ་རྩིས་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལོ་གཅིག་ཏེ་སྡེ་པའི་གི་ཁྲི་ལུ་བཞུགས་བཞུགསཔ་ཨིན་མས་ལགས། འབྲུག་གི་སྡེ་སྲིད་ཁྲི་རབས་ཏེ་24པ་སྦེ་བྱོན་ཏེ་སྦེ་ཡོད་མི་ས་སྐྱོང་མི་དབང་ཐིམ་རྫོང་པ་སངས་རྒྱས་བསྟན་འཛིན་ཟེར་མི་འདི་གི་ཏེ་མཛད་པ་རྟོགས་བརྗོད་འདི་འབད་བ་ཅིན་ཏེ་སྡེ་པའི་གི་ཁྲི་ལུ་ལོ་གཅིག་སྦེ་བརྒལ་མ་བཞུགས་པས། ཏེ་མཛད་བྱ་ཨ་ནེམ་ཅིག་ར་ཨིན་པས་ཟེར་ཨ་ནི་སྦེ་ཞུ་དོ། ལགས་སོ། བཀའ་དྲིན་ཆེ།